འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་དོ། ད་ཆོས་བཤད་ཀྱི་འཕྲོ་མཐུད་མདོ་སྡེ་མཛངས་བླུན་ལས་ད་ལེའུ་དྲུག་པ་ལྷ་ཡི་བུ་གངྒཱ་དྷ་ར་ཟེར་མི་གི་ལེའུ་འདི་ཞུ་ནི། ད་སངས་རྒྱས་རྒྱ་གར་གྱི་གནས་འོད་མའི་ཚལ་ནང་ལུ་བཞུགས་པའི་སྐབས་ལུ་ཨིན་པས། དེའི་སྐབས་ལུ་དེ་ལས་ཡུལ་དེ་ནང་གི་དེ་ལས་རྒྱལ་པོ་མ་སྐྱེས་དགྲ་ཡི་གི་བློན་པོ་གནམ་མེད་ས་མེད་སྦོམ་ཤོས་གནམ་མེད་ས་མེད་ཀྱི་ཕྱུགཔོ་ཅིག་ཡོདཔ་ཨིན་མས། ཏེ་དེ་འབདཝ་ད་བློན་པོ་དེ་ལུ་བུ་མིན་ནུག། ཏེ་རྒྱ་གར་གྱི་ལུགས་སྲོལ་ལུ་ཁྱིམ་ནང་ལུ་བུ་མེད་པ་ཅིན་ཏེ་དེ་ལས་ཁྱིམ་ནང་ཕོ་རྒས་མེད་པའི་སྒང་ལས་ཏེ་རྒྱུ་ནོར་འདི་རྒྱལ་པོ་ལུ་ཕུལ་དགོ་པས་པ་ཏེ། ཏེ་བློན་པོ་དེ་ཁོ་ར་ལུ་བུ་མེད་ནི་དེ་གིས་རྒྱུ་ནོར་གནམ་མེད་ས་མེད་ཡོད་པའི་ཚ་གྱང་ལངས་ཏེ་གི་སྦེ་སྡོད་དོ་ཨིན་མས། ཏེ་ཨ་ནི་ཆུ་བོ་གངྒཱ་གི་འགྲམ་ལུ་ལྷ་ཡི་རྟེན་མ་ཎི་བྷདྲ་ཟེར་མི་ཅིག་ཡོདཔ་མས། ཏེ་མི་ག་ར་གིས་ཨ་ནི་ལུ་མཆོད་པ་ཕུལ་དངོས་གྲུབ་ཞུ་ཡི་གི་ལོ་རྒྱུས་གནམ་མེད་ས་མེད་ཡོད་མི་འདི་ཏེ་བློན་པོ་འདི་གིས་གོ་སྦེ་འབད་ཞིན་ན་ཏེ་བློན་པོ་འདི་ལྷ་འདི་འབད་སར་སོང་སྟེ་གི་སྦེ་ལྷ་འདི་གི་ལྷ་ཁང་ཡོད་ས་ལུ་སོང་སྟེ་གི་སྦེ་ཏེ་ལྷ་འདི་ལུ་ཞུཝ་ཨིན་མས། ད་ང་ལུ་བུ་མེད། ད་ཨ་ནི་འབད་ནི་འདི་གིས་ལྷ་ཁྱོད་གནམ་མེད་ས་མེད་ཀྱི་ཡོན་ཏན་སྦོམ་སྦེ་ཡོད། ག་ར་ལུ་དངོས་གྲུབ་ལེགས་ཤོམ་སྩོལ་ཚུགསཔ་སྦེ་གོ་ཡི། ཁྱོད་ཀྱིས་གཞན་ལུ་སྐྱབས་མཛད་པ་ཅིན་ཏེ་ང་ལུ་ཨིན་ཅི་མིན་ཅི་ར་སྐྱབས་མཛད་དགོ། ཏེ་ང་ལུ་དེ་ལས་བུ་ཅིག་བྱིན་པ་ཅིན་ང་གིས་ཁྱོད་ཀྱི་སྐུ་གཟུགས་འདི་དེ་ལས་ཏོག་ཏོ་བཟུམ་སྦེ་མ་བཞག་པར་ཞིན་ན་གསེར་དང་དངུལ་གྱིས་སྤུར་ནི་ཨིན། ཁྱོད་བཞུགས་སའི་ལྷ་ཁང་འདི་དེ་ལས་ང་གིས་མ་བཏུབ་བཏུབ་སྦེ་ལེགས་ཤོམ་སྦེ་བཟོ་ནི་ཨིན། ཏེ་ང་ལུ་བུ་བྱིན་ནི་མེད་པ་ཅིན་ཏེ་དེ་ལས་ང་གིས་ཁྱོད་ཀྱི་ལྷ་རྟེན་ལྷ་ཁང་འདི་བཤིག་བཀོ་ནི་ཨིན། ཁྱོད་ཀྱི་གཟུགས་ལུ་དེ་ལས་མི་གཙང་བ་གཞན་དང་བཤང་གཅི་དང་ཆབ་གསང་ཨ་ནེམ་གིས་དབུར་ནི་ཨིན་ཟེར་དེ་ལས་བློན་པོ་འདི་གིས་ལྷ་འདི་ལུ་ང་བཅས་འབད་བ་ཅིན་ལོ་རྒྱུས་ཨ་ནི་སྦེ་ཞུཝ་ཨིན་མས། དེ་ལས་ད་དེ་ལས་ལྷ་འདི་མནོ་བསམ་བཏངམ་མས། ཡ་ད་བློན་པོ་འདི་གནམ་མེད་ས་མེད་ཀྱི་ཕྱུགཔོ། ད་དེ་ལས་བཙན་ཏོག་ཏོ་མཐུ་ཆེ་ཏོག་ཏོ་གནམ་མེད་ས་མེད་ཅིག་ཨིན། བུ་ཕལ་པ་ཅིག་ཨིན་ཁོ་ལུ་མི་བཏུབ། ད་དེ་ལས་ཏེ་ལེགས་ཤོམ་དེ་སྦེ་འབད་ནི་གི་བྱིན་ནི་གི་མཐུ་དང་ནུས་པ་ང་ལུ་མེད་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་ཁོ་རེ་བ་བཞིན་དུ་མ་བྱས་པ་ཅིན་ཁོ་ང་ལུ་ད་གནོདཔ་བཀལ་ར་བཀལ་ནི་མས་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ལྷ་འདི་གིས་དེ་ལས་ཁོ་ཏེ་མ་ཎི་བྷདྲ་ཟེར་མི་འདི་རྣམ་ཐོས་སྲས་ཀྱི་བློན་པོ་ཨིན་མས་པ། ཏེ་ཁོ་རའི་གི་རྒྱལཔོ་རྣམ་ཐོས་སྲས་འབད་སར་སོང་སྟེ་གི་སྦེ་ལོ་རྒྱུས་འདི་ཚུ་ཞུཝ་མས། ད་ང་ལུ་བུ་ཅིག་བློན་པོ་འདི་ལུ་བུ་ཅིག་ཨིན་ཅི་མིན་ཅི་བྱིན་ཚུགསཔ་འབད་དགོ་པས་ཟེར་ཞུཝ་ད་རྣམ་ཐོས་སྲས་ཀྱིས་ཨའོ་ང་གིས་དེ་སྦེ་མི་ཚུགས། ད་དེ་འབདཝ་ད་འདི་ལྷ་བརྒྱ་བྱིན་ལུ་ཞུ་དགོ་ནི་མས་ཟེར་དེ་ལས་ཏེ་རྣམ་ཐོས་སྲས་ལྷ་བརྒྱ་བྱིན་འབད་སར་འགྱོ་སྟེ་གི་སྦེ་ཞུཝ་ད་ལུ་དེ་ལས་ཏེ་ད་ངེ་གི་བློན་པོ་མ་ཎི་བྷདྲ་ལུ་བློན་པོ་འདི་གིས་བུ་ལྷང་སྟེ་ཨིན་མས། ད་ཨ་ནི་མ་བྱིན་པ་ཅིན་ཏེ་ཁོ་གནམ་མེད་ས་མེད་བཀྲ་མ་ཤིསཔ་འབད་ནི་གི་ལོ་རྒྱུས་ཨིན་མས། ཏེ་ག་དེ་སྦེ་འབད་རུང་བུ་ཅིག་གནང་ནི་གི་ཐབས་ཤེས་ད་ལྷ་ཡི་དབང་པོ་ཁྱོད་ར་གིས་མཛད་དགོ་པས་ཟེར་ཞུཝ་ད། ད་དེ་ལས་ལྷ་བརྒྱ་བྱིན་གྱིས་གསུངམ་མས། པའོ་ད་དེ་འདི་གནམ་མེད་ས་མེད་ཀྱི་ལཱ་ཁག་ཅིག་ཨིན། ཏེ་ཨིན་དེ་ར་འབད་ས་ཅི་རུང་ཏེ་ཐབས་ལམ་ཅིག་འདུག། ད་ཨ་ནི་འབད་ནི་འདི་གིས་ད་ག་དེ་སྦེ་ཨིན་རུང་ཏེ་ཐབས་ལམ་འདི་ལུ་བརྟེན་ཞིན་ན་ས་ཅིག་བསྟན་འབད་དགོ་ནི་མས་ཟེར། ཏེ་ལྷ་ཡི་གི་བུ་ཅིག་འཆི་ལྟས་50ནི་གི་སྦེ་ལྷ་ཤི་རནམ་ད་འཆི་ལྟས་50ནི་འདུག་པ། ཨ་ནི་འབད་བའི་སྒང་ལས་ཏེ་ཤི་བ་ལུ་ཐག་བཅད་དགོ་པས་པ། ཏེ་ད་ཨ་ནི་ཅིག་ཤི་ནི་སྦེ་ཡོདཔ་ད་ལུ་ཏེ་ལྷ་བརྒྱ་བྱིན་གྱིས་ཨ་ནི་ལྷ་ཡི་བུ་འདི་ལུ་གསུངམ་ཨིན་མས། ད་འབདན་ད་ཁྱོད་ཤི་ནི་ཐད་རི་བ་རི་ཨིན་མས། ཏེ་ཁྱོད་ཤི་ཞིན་ན་དེ་ལས་ཁྱོད་མར་བློན་པོ་འདི་གི་བུ་སྦེ་སྐྱེ་དགོ་པས་སྨ་རེ་ཟེར་དེ་སྦེ་གསུངམ་ད། ཏེ་ལྷ་ཡི་བུ་འདི་གིས་སླབ་ཨིན་མས། ཏེ་ཞུཝ་ཨིན་མས། ལྷ་བརྒྱ་བྱིན་ལུ་དེ་ལས་ང་འདི་ཆོས་འབད་ནི་གི་མནོ་ས་ཨིན། ཏེ་དེ་ལས་རིགས་མཐོ་དྲགས་ཀྱི་བུ་ཚུ་ལུ་སྐྱེས་ཆེ་བ་ཅིན་ཏེ་དེ་ལས་ཆོས་འབད་མི་ཏེ་ང་མར་རིགས་ཉམ་ཆུང་ཅིག་ལུ་སྐྱེས་ཏེ་གི་སྦེ་ཏེ་ཆོས་འབད་ནི་གི་མནོ་ས་ཨིན་ཟེར་ཞུཝ་ད། ཏེ་བརྒྱ་བྱིན་གྱིས་གསུངམ་ཨིན་མས། དེ་ལས་ཁྱོད་ཆོས་འབད་ནི་གི་མནོ་ས་ར་ཡོད་པ་ཅིན་ཏེ་དེ་གི་ཆ་རོགས་ང་གིས་འབད་འོང་། ད་དེ་ལས་ཚར་གཅིག་ཁྱོད་ཨིན་ཅི་མིན་ཅི་བློན་པོ་འདི་གི་བུ་ལུ་སྐྱེ་དགོ་པས་ཟེར། ད་ཨ་ནི་ལྷ་ཡི་བུ་འདི་ཡར་ལས་ཚེ་དེ་ལས་རྫོགས་ཏེ་གི་སྦེ་ཏེ་དེ་ལས་བློན་པོ་འདི་གི་ཏེ་དེ་ལས་ཨམ་སྲུ་གི་མངལ་ལུ་ཞུགས། ཏེ་བུ་ཏེ་དེ་ལས་བློན་པོ་འདི་གི་བུ་སྦེ་སྐྱེས་ཆི་ནུག། སྐྱེ་བའི་སྒང་ལས་ཏེ་དེ་ལས་ཕར་བལྟ་བ་ཅིན་གནམ་མེད་ས་མེད་ཀྱི་འཇའ་རིསམོ་ད་དེ་ལས་ལེགས་ཤོམ། ད་དེ་ལས་ཕར་མཚན་མཁན་ལུ་སྟོན་ས་ཅི་རུང་དེ་ལས་བུ་འདི་ག་དེ་སྦེ་འདུག་ག་ཟེར་བརྟག་ཞིབ་བྱེད་མི། ད་དོན་དག་ངོ་མ་ལུ་ང་བཅས་འབད་བ་ཅིན་ནཱ་འབད་བ་ཅིན་སྐྱེས་སྐར་བལྟ་མི་བཟུམ་ཨ་ནི་ལུ་སྟོན་བལྟ་ས་ཅིག་རུང་པ་བུ་འདི་གནམ་མེད་ས་མེད་ལེགས་ཤོམ་འདུག། བསོད་ནམས་དང་ལྡན་པ་ཅིག་ཨིན་མས་ཟེར། ཏེ་བུ་འདི་ཨིན་མི་བལྟ་དགོ་པས་ཟེརཝ་ད་ཏེ་བུ་འདི་ཧེ་མ་སྐྱེ་ནི་འབད་ཡི་ག་ག་དེ་སྦེ་ཐབས་ལམ་འབདཝ་སྨོ་ཟེརཝ་ད་ཏེ་ལྷ་ཆུ་བོ་གངྒཱ་གི་མཐའ་མ་གི་ཏེ་དེ་ལས་ལྷ་ཁང་ནང་ཡོད་མི་གི་ལྷ་མ་ཎི་བྷདྲ་ལས་ཏེ་དངོས་གྲུབ་སྦེ་ཞུ་ཞུཝ་ཨིན་ནོ། ད་བུ་འདི་གི་མིང་གངྒཱ་དྷ་ར་ཟེར་བཏགས་ད་ཟེར། ལྷོ་ཆུ་བོ་གངྒཱ་གི་འགྲམ་ལས་ད་ཐོབ་འབད་ནི་འདི་གིས་དེ་ལས་ཏེ་བུ་ཚུ་འདི་ཡར་སྦོམ་འགྱོ་སྟེ་གི་སྦེ་དེ་ལས་ད་ཡུདཔ་ཅིག་ཧ་ལམ་ལོ་14་15་ཨ་ནེམ་ཅིག་ཁར་ལུ་སོང་སོངམ་ད་ཨ་ནི་ཅིག་ཁ་ལས་ཏེ་ཁོ་རབ་ཏུ་བྱུང་ནི་གི་མནོ་བསམ་བཏང་སྟེ་ཨའི་དང་ཨ་པ་ལུ་ཞུཝ་ཨིན་མས། ད་འབདན་ད་ང་འཁོར་བ་ལུ་རྩ་ལས་ར་ཡིད་ཆགས་སེམས་ཆགས་རྩ་ལས་ར་མེད། འཁོར་བའི་སྡུག་བསྔལ་འདི་ལུ་མནོ་བསམ་རྩ་ལས་བཏང་མི་ཚུགས་པས། ལོག་ཅི་ལོག་ཅི་ར་སྡུག་བསྔལ་མྱོང་། ལོག་ཅི་ལོག་ཅི་ར་སྡུག་བསྔལ་མྱོང་སྡོད་པ་འདི་ང་འཁོར་བ་ལས་ཐར་ནི་གི་ཐབས་དམ་པའི་ཆོས་འབད་ནི་ཨིན་ཟེར་སླབ་ད་ལུ་ཏེ་དེ་ལས་བློན་པོ་འདི་གིས་སླབ་མས། ཨའོ་ང་གནམ་མེད་ས་མེད་ལོངས་སྤྱོད་ཆེན་པོ་དང་ལྡན་པ་བཙན་ཞིང་ཕྱུག་པ་ཨ་ནེམ་ཅིག་ཨིན། ཏེ་བུ་ཁྱོད་གཅིག་མ་གཏོགས་མེད། ཏེ་ཁྱོད་མེད་པ་ཅིན་ཏེ་ང་ནི་རྒྱུ་ནོར་ལོངས་སྤྱོད་དང་ག་ར་ཕར་ཐོབ་འགྱོ་ནི་མས། ཏེ་ཁྱོད་ཀྱིས་ཞིནམ་ལས་ཕ་མའི་གསོ་དགོ། ཏེ་བདག་འཛིན་ཁྱིམ་གྱི་བདག་འཛིན་འདི་ཁྱོད་ཀྱིས་འཐབ་དགོ། ད་ཁྱོད་ཀྱི་ལོ་འདི་རྩ་ལས་ར་འཛོལ་ནི་མེད། ཆོས་འབད་ནི་མེད་ཟེར་ཡབ་ཀྱིས་ཐག་བཅདཔ་མས་བློན་པོ་འདི་གིས། ཏེ་ཁོ་གནམ་མེད་ས་མེད་སེམས་ལུ་སྡུག་བསྔལ་ཕོག་སྟེ་གི་སྦེ་དེ་ལས་གནམ་མེད་ས་མེད་སེམས་མ་དགའ་བར་མནོ་བསམ་ད་དེ་འབད་ནི་མེད་མས། ཐབས་ལམ་ཅིག་སྟོན་དགོ་པས་མནོ་སྟེ་གི་སྦེ་དེ་ལས་ཏེ་ཕར་བྱག་གནམ་མེད་ས་མེད་མཐོ་ཡོད་ས་ལུ་སོང་སྟེ་ཏེ་བྱག་གི་གུ་ལས་མར་མཆོང་ད་ནུག། ད་དེ་ལས་ང་ད་ལྟོ་གི་ལུས་འདི་ཕར་བཏང་སྟེ་གི་སྦེ་ཏེ་ལུས་མར་ཕམ་ཉམ་ཆུང་གི་བུ་ཚུ་ཅིག་ལུ་སྐྱེ་དགོ་པས་ཟེར་མནོ་བསམ་བཏང་མཆོངམ་ད་ག་ནི་མ་འབད་བར་ཡང་ཆག་ཆག་སྦེ་དེ་ལས་ཏེ་ད་ཧེ་མ་བཟུམ་ར་སྡོད་སྡོདཔ་ཨིན་མས། དེ་ལས་ད་དེ་སྦེ་འབད་རུང་ཤི་མི་བཏུབ་པས་མནོ། དེ་ལས་ཆུ་སྦོམ་ཅིག་གི་མཐའ་མར་སོང་ཆུ་ནང་ལུ་མཆོང་ད་ནུག། དེ་ལས་དོ་རུང་ཏེ་ཆུ་ནང་མཆོང་རུང་ཆུ་གིས་དེ་ལས་འབག་ཅི་འབག་ཅི་འབག་ཅི་སྦེ་མཐའ་མར་བཏོན་བཏང་ལགས་པས། ཏེ་དེ་ལས་ག་ནི་མ་འབད། དེ་ལས་ད་དེ་བ་འདི་དུག་ཟཝ་དྲག་ནི་མས་མནོ། ཏེ་བཙན་དུག་ཟ་ད་ནུག། ཏེ་བཙན་དུག་ཟ་སྟེ་ར་འབད་ས་ཅི་རུང་དེ་གིས་གནོད་པ་ག་ནི་མེད་པར་དེ་ལས་ཏེ་སྨན་ཟ་དོ་བཟུམ་སྦེ་སྡོད། ཏེ་དེ་ལས་གནོད་པ་ག་ནི་མེད་པར་ཡར་སོང་། ད་དེ་འབད་ནི་མེད་མས། ང་རྒྱལ་པོའི་གི་ཁྲིམས་དང་འགལ་བའི་ལཱ་ཅིག་འབད་བ་ཅིན་ང་བསད་འོང་། ད་ཨ་ནི་བསད་ད་པ་ཅིན་ང་སྐྱེ་བ་གཞན་ཅིག་ལེན་ཚུགས་ནི་མས་ཟེར་མནོ་བསམ་བཏང་སྟེ་གི་སྦེ་ཏེ་རྒྱལ་པོའི་གི་བཙུནམོ་དང་རྒྱལ་པོའི་གི་སྲས་དེ་ཚུ་ཏེ་དེ་ལས་ཕོ་བྲང་གི་ཕྱི་ཏེ་མེ་ཏོག་གི་སྐྱེད་མོས་ཚལ་ཁྲུས་ཀྱི་རྫིང་བུ་ཡོད་ས་ལུ་མར་བྱོན་ཏེ་གི་སྦེ་ཏེ་ཁྲུས་གནང་བཞུགསཔ་ད་ན་བཟའ་དང་རྒྱན་ཆ་དེ་ཚུ་ཕུད་དེ་གི་སྦེ་ཡར་ཤིང་ཁ་ལས་ཕར་དཔྱང་བཞག་བཞགཔ་ཨིན་མས། དེ་ལས་ཏེ་ཁོ་གིས་དེ་མཐོང་སྟེ་གི་སྦེ་འབད་ཤོང་། ཏེ་དེ་ལས་སྐྱེད་མོས་ཚལ་གྱི་ནང་ན་ལུ་འཛུལ། ད་ཡར་ལས་རྒྱལ་པོའི་གི་བཙུནམོ་གི་རྒྱན་ཆ་ཚུ་དང་ན་བཟའ་ཚུ་འཐུ་འབག་སྟེ་གི་སྦེ་ཁོ་ནཱ་ལས་ཕར་ཐོན་འགྱོཝ་ད་ཕར་སྒོ་སྲུང་པ་གིས་མཐོང་སྟེ་གི་སྦེ་ཏེ་དེ་ལས་ཡར་རྒྱལ་པོ་ལུ་ཕུལ་ད་ནུག། མི་དེ་གིས་ཨརཝ་རྐྱབ་ཨ་ནེ་སྦེ་འབག་འགྱོ་དེས་ཟེརཝ་ད། ད་ཏེ་ཁོ་ཅིག་ཏེ་དེ་ལས་རྒྱལཔོ་གནམ་མེད་ས་མེད་དགོངསམ་ཁྲེལ་ཏེ་གི་སྦེ་ཏེ་དེ་ལས་ད་མདའ་དང་གཞུ་འབག་འོང་། རྒྱལཔོ་ཁོ་ར་གིས་ར་དེ་ལས་ཏེ་བུ་ཚུ་དེ་ཁར་ལུ་མདའ་རྐྱབ་ཨིན་མས། དེ་ལས་ཏེ་མདའ་ཚར་གསུམ་ར་རྐྱབ་ས་ཅི་རུང་ཏེ་མདའ་ཕར་འཛུལ་ནི་ཕར་བཞག། མདའ་ལོག་ཅི་ར་ཕར་རྒྱལཔོ་ཁོ་རའི་སྦོ་ལོགས་ཁ་ལུ་ལོག་སྟེ་གི་སྦེ་ཕར་བུད་དེ། ཏེ་རྒྱལཔོ་རྣམ་རྟོག་ལངས་གཞུ་ཡང་བཀོ་བཞག་སྦེ་ཏེ་ཁྱོད་ལྷ་ཨིན་སྨོ་ཀླུ་ཨིན་སྨོ་ཡི་དྭགས་ཨིན་སྨོ་གནོད་སྦྱིན་ཨིན་སྨོ་ཁྱོད་ག་ཅི་ཨིན་ཟེར་དྲིཝ་ད་ལུ་ཏེ་ད་ང་ཞུ་ནི་ཅིག་ཡོད། ད་ང་ཞུ་ནི་འདི་གསན་པ་ཅིན་ང་དྲང་སྟེ་གི་སྦེ་ཞུ་གེ་ཟེརཝ་ད་ད་ཤོག་ཤིག་དྲང་ཤོག་ཤིག། ཏེ་ཁྱོད་ལ་མི་ལས་ང་འབད་གེ་ཟེར་གསུངམ་ཨིན་མས། ཏེ་ད་དེ་ལས་ཁོ་གིས་སླབ་ཨིན་མས། ཏེ་བུ་ཚུ་དེ་གིས་དེ་ལས་ང་ལྷ་ཡང་མེན་ཀླུ་ཡང་མེན། རྒྱལཔོ་ཁྱོད་རའི་གི་བློན་པོའི་གི་བུ་ཚུ་ཅིག་ཨིན་ཟེར། བློན་པོ་ཆེན་པོ་གི་བུ་ཚུ་ཅིག་ཨིན། ད་ང་དགེ་སློང་འབད་ནི་ཆོས་འབད་ནི་ལུ་དད་པ་ཡོད། དེ་འབད་ས་ཅི་རུང་ཡང་ཏེ་ཕ་མ་གིས་ང་ཆོས་འབད་ནི་གི་གོ་སྐབས་གནང་མ་བཏུབ། ད་ཨ་ནི་འབད་ནི་འདི་གིས་ང་ད་ལུས་འདི་སྤངས་ཏེ་གི་སྦེ་སྐྱེ་བ་ཐ་མལ་པ་ཅིག་ལེན་ནི་གི་ཆེད་དུ་ལུ་ང་གིས་བྱག་ལས་མར་མཆོང་རུང་ཤི་མ་བཏུབ། ཆུ་ནང་མཆོང་རུང་ཤི་མ་བཏུབ། བཙན་དུག་ཟ་རུང་ཤི་མ་བཏུབ། ད་ཨ་ནི་འབད་ནི་འདི་གིས་རྒྱལ་པོའི་ཁྲིམས་དང་འགལ་བའི་ལཱ་ཅིག་འབད་བ་ཅིན་ང་བསད་དེ་འོང་ཟེར་མནོ་བསམ་བཏང་སྟེ་གི་སྦེ་ཨིན། ཏེ་དེ་ལས་ཁྲིམས་དང་འགལ་བའི་ལཱ་ང་འབད། ཏེ་རྒྱལ་པོ་གིས་ང་ལུ་ཏེ་དེ་ལས་མདའ་རྐྱབ་སྟེ་འབད་ས་ཅི་རུང་ང་ཤི་མ་བཏུབ། ད་རྒྱལ་པོ་གིས་ང་ལུ་ཐུགས་ཀྱི་བརྩེ་བ་གིས་སྦེ་གཟིགས་ཏེ་གི་སྦེ་ང་རབ་ཏུ་བྱུང་ནི་ཡོདཔ་ཅིག་ག་དེ་སྦེ་ཨིན་རུང་བཀའ་དྲིན་བསྐྱང་གནང་ཟེར་ཞུཝ་ད་རྒྱལ་པོ་བཏུབ་བཏུབ། ད་ཁྱོད་ཆོས་འབད་ནི་ད་དེ་གནང་བ་འདི་ང་བྱིན་གེ་ཟེར་གསུངམ་ཨིན་མས། དེ་ལས་ཏེ་རྒྱལ་པོ་གིས་དེ་ལས་ཏེ་བུ་ཚུ་འདི་འཁྱིད་དེ་གི་སྦེ་དེ་ལས་ད་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པའི་གི་སྤྱན་སྔར་ལུ་སོང་སྟེ་གི་སྦེ་ཏེ་བུ་ཚུ་འདི་ཚུ་གི་བུ་ཚུ་འདི་གི་གནས་ཚུལ་འདི་ཚུ་ཆ་མཉམ་དྭངས་འཕྲོས་འཕྲོས་སྦེ་དེ་ལས་སངས་རྒྱས་ལུ་ཞུ། དེ་ལས་བཅོམ་ལྡན་འདས་ཀྱིས་དེ་ལས་ཁོ་རབ་ཏུ་བྱུང་བ་དེ་ལས་གནང་བ་གནང་སྟེ་གི་སྦེ་དེ་ལས་ ཏེ་དེ་ལས་གཟུགས་ཁ་ལུ་ཆོས་གོས་གྱོན། རབ་ཏུ་བྱུང་། དགེ་སློང་དུ་གྱུར། ཏེ་སངས་རྒྱས་ཀྱིས་དེ་ལས་ཁོ་རའི་གི་ཁམས་བསམ་པའི་བྱེ་བྲག་དང་མཐུན་པའི་ཅི་རིགས་པའི་གི་ཏེ་ཆོས་འདི་ཚུ་གནང་། ཁོ་ར་གིས་ཏེ་ཉམས་སུ་བླངས་པ་ལུ་བརྟེན་ཏེ་གིས་སྦེ་ཏེ་ཡུན་མ་རིང་བར་དེ་ལས་ཁམས་གསུམ་ལས་རྣམ་པར་རྒྱལ་བའི་གི་དེ་ལས་ཏེ་དགྲ་བཅོམ་པའི་གི་གོ་འཕང་ཐོབ་ཡར་སོ་ནུག། དགྲ་བཅོམ་པའི་གོ་འཕང་ཐོབ་ས་ཅིག་རུང་དེ་ལས་དགྲ་བཅོམ་པ་ལ་ལུ་ཅིག་ཡོན་ཏན་ཆ་ཚང་ཐོབ་ནི་ལུ་དོ་རུང་ལེ་ཤ་འགོར་དོ་ཡང་མེད་པ་ཏེ། ཏེ་ཁོ་འདི་དགྲ་བཅོམ་པ་ཐོབ་པའི་སྐབས་ལས་མངོན་པར་ཤེས་པ་དྲུག། རྣམ་པར་ཐར་པ་བརྒྱད། ད་དེ་ལས་རིག་པ་གསུམ་ལ་སོགས་པ་ཆ་མཉམ་སྟབས་གཅིག་སྦེ་ཡོན་ཏན་ཐོབ་ཐོབ་ཨིན་མས་ཏེ། ད་ཨ་ནི་ད་རྒྱལཔོ་འདི་རྒྱལཔོ་མ་སྐྱེས་དགྲ་ཨིན་མས་པ། དེ་ལས་ཏེ་རྒྱལཔོ་མ་སྐྱེས་དགྲ་ཡང་དེ་ལས་ཧ་ལས་ཏེ་གིས་སྦེ་དེ་ལས་བཅོམ་ལྡན་འདས་ལུ་ཞུཝ་ཨིན་མས། བཅོམ་ལྡན་འདས། ད་ཨ་ལུ་འདི་གིས་ཡ་ད་ཨ་ལུ་དགེ་སློང་དགྲ་བཅོམ་པ་ཐོབ་མི་འདི་གིས་སྔོན་དགེ་བའི་རྩ་བ་ག་དེམ་ཅིག་བསགས་ཏེ་གིས་སྦེ་དེ་ལས་བྲག་ཁ་ལས་མཆོང་རུང་མ་ཤི། ཆུ་ནང་མཆོང་རུང་མ་ཤི། བཙན་དུག་ཟ་རུང་མ་ཤི། མདའ་རྐྱབ་རུང་དེ་ལས་ཕར་གཟུགས་ཁ་ལུ་འཛུལ་མ་བཏུབ་སྦེ་འབད་མི་ནི་ཏེ་ཁོ་བསོད་ནམས་ག་ཅི་བསགས་བསགསཔ་ཨིན་ན། དོ་རུང་དེ་གི་མཐའ་མ་སངས་རྒྱས་དང་མཇལ་ཏེ་གིས་སྦེ་ཁོ་ཁོ་རའི་སྡུག་བསྔལ་ལས་གྲོལ་བའི་གི་མཐར་ཐུག་གི་བདེ་བ་ཨ་ནེམ་ཅིག་ཐོབ་མི་འདི་ཁོ་བསོད་ནམས་ག་ཅི་ཅིག་བསགས་བསགསཔ་ཨིན་ན་ཟེར་ཞུཝ་ད་ཏེ་བཅོམ་ལྡན་འདས་ཀྱིས་གསུངམ་ཨིན་མས་ཏེ། སྔོན་འདས་པའི་གི་དུས་བསྐལ་པ་གྲངས་མེད་པ་ཅིག་འདས་པའི་གི་ཧེ་མ་ལུ་ཡུལ་ཝཱ་ར་ཎ་སི་ཟེར་མི་ཅིག་ནང་ལུ་རྒྱལ་པོ་ཚངས་པས་བྱིན་ཟེར་མི་ཅིག་ཡོད་གསུངམ་མས། ཏེ་ཨ་ནི་རྒྱལཔོ་འདི་གིས་རྒྱལ་པོའི་བཙུནམོ་དང་ཏེ་དེ་ལས་རྒྱལ་པོའི་གི་ཕྱག་ཞུ་མི་འདི་ཚུ་ཆ་ཁྱབ་ཏེ་ཕོ་བྲང་གི་ཕྱི་ལུ་དེ་ལས་མེ་ཏོག་གི་སྐྱེད་མོས་ཚལ་བཟའ་ཤིང་གི་ལྡུམ་ར་གི་ནང་ན་ལུ་ཁམས་སངས་བྱོན་བྱོནམ་ཨིན་མས། དེ་ལས་ད་ཨ་ནི་ནང་ལྷོདཔ་ད་ལུ་དེ་ལས་ཕྱག་ཞུ་མི་འདི་ཚུ་གིས་དེ་ལས་ཞབས་ཁྲ་འཐེན་འཐེནམ་ཨིན་མས། དེ་ལས་ཅིག་འབད་བ་ཅིན་ཏེ་ཞབས་ཁྲ་འཐེན་སྡོདཔ་ད་ལུ་དེ་ལས་ཏེ་ཕྱི་ལས་ལྕགས་རི་འདུག་པ། ཏེ་ལྕགས་རི་གི་ནང་ཁོག་ནང་ཨིན་མས། ཏེ་ལྕགས་རི་གི་ཕྱི་ལས་མི་ཅིག་གིས་ཕར་ནང་ཁོག་ནང་ཞབས་ཁྲ་འཐེན་མི་ག་ཨིན་ན་མི་ཤེས་པས། མི་གིས་མི་མཐོང་མས་ཁོ་གིས། ཏེ་ནང་ཁོག་ནང་ལས་ཞབས་ཁྲ་འཐེན་མི་སྐད་འདི་གོ། ཁོ་གིས་ཏེ་དེ་གི་ད་གཅིག་ཁར་སྦེ་དེ་ལས་ཏེ་ཞབས་ཁྲ་འཐེན་སྐད་གནམ་མེད་ས་མེད་སྦོམ་སྦེ་རྐྱབ་སྦེ་འབདཝ་ད་ལུ་ཏེ་རྒྱལ་པོ་གིས་གསན་པ་མེན་མེན་ཞུཝ་མས་ཟེར། ཕྱི་ལས་ཨ་ནི་སྦེ་འབད་མི་ཅིག་འདུག་ཟེར། ཏེ་དེ་ལས་ཏེ་རྒྱལཔོ་དགོངསམ་ཁྲེལ་མི་འདི་བསད་བཏང་ཤིག་ཟེར་གསུངས། དེ་ལས་ཏེ་དེ་ནང་ཕར་རྒྱལ་པོའི་ཕྱག་ཞུ་མི་འདི་ཚུ་གིས་དེ་ལས་ཏེ་ཁོ་བསད་ནི་སྦེ་དེ་ལས་འཁྱིད་འགྱོཝ་ད་ཏེ་དེ་ལས་རྒྱལ་པོའི་བློན་པོ་ཅིག་ཕྱི་ལས་ནང་ཁོག་ནང་འོངམ་ད་ལུ་ད་ཨ་ནི་ར་ཁ་ཐུག་རྐྱབ་རྐྱབ་ཨིན་མས། དེ་ལས་ཏེ་ཁོ་ག་ཅི་འབད་དཔ་སྨོ་ཟེརཝ་ད་ཏེ་དེ་ལས་ཨ་ནི་སྦེ་ཁོ་གིས་ཞབས་ཁྲ་གི་ཏེ་དེ་ལས་ལག་སྲོལ་བཟུམ་སྦེ་ཨ་ནི་བཟུམ་སྦེ་འཐེན་འབདཝ་ད་རྒྱལཔོ་དགོངསམ་ཁྲེལ་ཏེ་སྦེ་ཁོ་བསད་ད་ཟེར་ཨིན་ཟེར། ད་དེ་ལས་བློན་པོ་འདི་གིས་སླབ་ཨིན་མས། ད་ལྟོ་ཨ་ཙི་ཙི་བཞག་ཤིག། ང་ཚར་ཅིག་རྒྱལ་པོ་ལུ་ཞུ་ད་གེ་ཟེར། ཏེ་དེ་ལས་རྒྱལ་པོ་ལུ་ཞུཝ་ཨིན་མས། དེ་ལས་ད་ལྟོ་བསད་ནི་སྦེ་འཁྱིད་འགྱོ་མི་གི་མི་འདི་བསད་ནི་ལུ་ཐུག་པའི་གི་ཉེས་པ་ག་ནི་མིན་ནུག། ཏེ་ཁོ་གིས་ཕར་ཕྱི་ལས་སྐད་འཐེན་མི་འདི་ནང་ཁོག་ནང་མེད་མི་གིས་མ་མཐོང་མས། ཏེ་དེ་ལས་དོན་ཡང་ག་ནི་མིན་ནུག། ད་ནང་གི་ལག་སྲོལ་བཟུམ་ཅིག་སྦེ་རྐྱབ་རྐྱབ་ཅིག་ར་ཨིན་མས། ད་ཨ་ནི་འབདཝ་ད་ལུ་རྒྱལ་པོའི་བཙུན་མོ་དང་དེ་ཚུ་ལུ་ཏེ་མེན་མེན་ཤོད་དེ་གིས་སྦེ་འབད་བའི་གི་ལཱ་ཅིག་མེན་མས། སྲོག་ལུ་ཐུག་པའི་གི་ཏེ་ཉེན་ཁ་ག་ནི་འབདཝ་མིན་ནུག། ད་སྲོག་ལུ་མ་ཐུགཔ་ཅིག་བཀའ་དྲིན་བསྐྱང་གནང་ཟེར་ཞུཝ་ད་ཏེ་རྒྱལ་པོ་གིས་དེ་ལས་ཏེ་འབད་བ་ཅིན་མ་བསད་པར་བཏང་གནང་ཟེར་དེ་ལས་བཏང་ད་ནུག་པ། དེ་ལས་ཁོ་བསད་མ་དགོ་པར། ཏེ་ཨིན་ཏེ་ར་འབད་ས་ཅིག་རུང་ཁོ་དེ་གི་དྲིན་ལན་བཟུམ་ཅིག་སྦེ་ཏེ་དེ་ལས་བློན་པོ་འདི་གིས་ཁོ་ཏེ་འཁྱིད་འགྱོ་སྟེ་གིས་སྦེ་བློན་པོ་གི་བྱ་རོགས་སྦེ་བཞག་བཞགཔ་ཨིན་མས། དེ་ལས་རོགས་གཡོག་རྐྱབ་སྟེ་དེ་ལས་ཏེ་ཁོ་ལོ་ལེ་ཤ་ཅིག་བློན་པོ་འདི་གི་གཡོག་རྐྱབ་སྡོདཔ་ད་ལུ་ཏེ་ཡུདཔ་ཅིག་ཁ་ལས་ཏེ་ད་ལོ་ཡང་ཡར་འགྱོ་འུ་སྡུག་ཐང་ཆད་འབདཝ་ད་མནོ་བསམ་བཏང་བཏངམ་མས་སོང་། དེ་ལས་ཏེ་མནོ་བསམ་བཏང་བཏངམ་ཨིན་མས། ཨའོ་འདོད་ཆགས་ཀྱི་སེམས་ཟེར་མི་འདི་གནམ་མེད་ས་མེད་ལཱ་ཁག་ཅིག་འདུག། གྱི་ཅུང་གནམ་མེད་ས་མེད་དངུལ་ཡོད་མི་ཅིག་བ་དངུལ་ཆེཝ་ཅིག་ཨིན་མས། ང་རོགས་ནང་ཁོག་ནང་ལས་ཞབས་ཁྲ་གི་ཏེ་དེ་ལས་གདངས་འཐེནམ་ད་ལུ་ཨ་ནི་ལུ་ཆགས་པའི་དབང་གིས་དེ་ལས་ཏེ་འདོད་ཆགས་ཀྱི་སེམས་འདི་གི་སྐད་འདི་ཏེ་རོགས་ཀྱིས་ད་ཅི་ཁ་ལུ་ཨ་ནི་བཟུམ་མའི་སྐད་འཐེན། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་སྲོག་ལུ་ཐུག་འོང་། སྲོག་ལས་རྒྱལ་པོ་འདི་གིས་སྐྱབས་ནཱ་བློན་པོ་འདི་གིས་སྐྱབས་ཡར་སོང་ས་ཅིག་རུང་མི་ཚེ་སྦེ་ཁོ་གཡོག་རྐྱབ་སྡོད་དགོ་མི་འདི་ཨ་ནི་འདོད་ཆགས་འདི་ལུ་བརྟེན་ཏེ་གིས་སྦེ་ཨིན་མས། འདོད་ཆགས་ཀྱི་སེམས་ཟེར་མི་འདི་འབདན་ཅིག་དང་མ་འདྲ་བའི་གི་ཉེན་ཁ་སྦོམ་ཅིག་ཨིན་མས། ང་ཨ་ནེམ་ཅིག་འོ་བརྒྱལ་ཉམ་ཐག་དགོ་མི་འདི་ཆ་མཉམ་འདོད་ཆགས་ཀྱི་སེམས་འདི་གིས་ཨིན་མས། ཏེ་དེ་ལས་ཐར་དགོ་པ་ཅིན་ཨིན་ཅི་མིན་ཅི་ར་དམ་པའི་ཆོས་ཅིག་འབད་དགོ་པས། ད་དེ་འབདཝ་ད་ལུ་ང་དམ་པའི་ཆོས་ཅིག་འབད་ནི་གི་དོན་ལུ་ཏེ་བློན་པོ་འདི་ལུ་གསོལཝ་ཅིག་བཏབ་དགོ་པས་མནོ་ཡི་མནོ་བསམ་བཏང་སྟེ་གིས་སྦེ་ཁོ་རའི་གི་རེ་བ་ལྟར་དུ་ཏེ་ཁོ་རའི་གི་ཏེ་དེ་ལས་སྦྱིན་བདག་བློན་པོ་འདི་ལུ་དེ་སྦེ་ཞུཝ་ད་ལུ་ཏེ་བློན་པོ་འདི་གིས་ཁྱོད་ཆོས་ར་འབད་བ་ཅིན་འདི་ཏེ་ང་གིས་གནང་བ་བྱིན་འོང་། ད་ཨ་ནི་འབདཝ་ད་ཁྱོད་ ད་ཁྱོད་འབད། ཏེ་ཁྱོད་ཀྱི་དོན་དག་འདི་ཚུ་རྟོགསཔ་ད་ལུ་དེ་ལས་ང་འབད་ས་ག་དེ་སྦེ་ཨིན་རུང་ཤོག་སྨ་རེ། ང་གིས་ཁྱོད་ལུ་ཆོས་འབད་ནི་གི་བར་ཆད་མི་རྐྱབ་ཟེར་ཨ་ནི་སྦེ་སླབ་སྟེ་གི་སྦེ་བཏང་ད་ནུག། ཏེ་མི་འདི་གིས་དེ་ལས་ཡར་དབེན་པ་རི་ཁྲོད་ལུ་སོང་སྟེ་གི་སྦེ་དོན་དམ་པའི་གི་བདེན་པ་འདི་ཚུ་ཏེ་སེམས་ཁ་ལུ་བསྐྱེད་དེ་གི་སྦེ་ཆོས་ཀྱི་དོན་དག་འདི་ཚུ་སེམས་ཁ་ལུ་བསྐྱེད་དེ་གི་སྦེ་ཏེ་དེ་ལས་བརྩོན་འགྲུས་གནམ་མེད་ས་མེད་བསྐྱེད་དེ་གི་སྦེ་དེ་ལས་ཏེ་རྩ་འགེངས་འོངམ་ད་ལུ་དེ་ལས་ཏེ་ད་རང་སངས་རྒྱས་ཐོབ་ཆི་ནུག། དེ་ལས་ཏེ་མ་གཞི་ཁོ་ཧེ་མ་རང་སངས་རྒྱས་ཐོབ་ནི་གི་ཚོགས་བསགས་བསགསཔ་ཅིག་འོང་ནི་མས། ཨིན་པས་གོ། ད་ཨ་ནི་ད་དགེ་བའི་བཤེས་གཉེན་ལུ་མ་བསྟེན་པ་ཅིན་ཨ་ནི་རང་བྱུང་གི་ཡེ་ཤེས་སྐྱེས་ཏེ་གི་སྦེ་ཏེ་རང་སངས་རྒྱས་ཐོབ་ཟེར་གསུངས་དོ་བཟུམ་སྦེ་ད་ཨ་ནི་སྦེ་ཐོབ་ཆི་ནུག། དེ་ལས་ཏེ་རང་སངས་རྒྱས་ཀྱི་གོ་འཕང་ཐོབ་སྟེ་གི་སྦེ་དེ་ལས་ད་དེ་ལས་ཁོ་གིས་འབྲས་བུ་འདི་ཐོབ་ཅི་ཞིནམ་ལས་ཏེ་དེ་ལས་ཁོ་རའི་གི་སྦྱིན་བདག་བློན་པོ་ཆེན་པོ་འདི་འབད་ས་ལུ་སོང་། ཏེ་བློན་པོ་འདི་གནམ་མེད་ས་མེད་དེ་ལས་སེམས་དགའ། བསོད་སྙོམས་དང་འཚོ་བའི་ཡོ་བྱད་རྣམ་པ་བཞི་གིས་དུས་དང་རྣམ་པ་ཀུན་ཏུ་རྒྱུན་མ་ཆད་པར་ཕུལ་ཏེ་གི་སྦེ་ཞབས་ཏོག་ཞུ། ད་དེ་ལས་དུས་ནམ་ཞིག་གི་ཚེ་ན་རང་སངས་རྒྱས་འདི་མྱ་ངན་ལས་འདས་པའི་གི་དུས་ཚོད་ཁར་ལྷོད་དེ་གི་འབདཝ་ད་ལུ་ཏེ་རང་སངས་རྒྱས་འདི་གིས་དེ་ལས་ཡར་བློན་པོ་འདི་འབད་ས་ལུ་བྱོན་ཏེ་གི་སྦེ་དེ་ལས་སྟེང་གི་ནམ་མཁའ་ལུ་ཡར་འཕུར་ཡར་འཕགས་ཏེ་གི་སྦེ་ནམ་མཁའ་ལུ་དེ་ལས་སྐུ་གཟུགས་ལས་ཆུ་འབབ་པ་མེ་འབར་བ་འོད་ཟེར་ཆེན་པོ་བཀྱེ་བ། ད་དེ་ལས་ཤར་ལས་སྣང་། ད་དེ་ལས་ནུབ་ནས་མི་སྣང་བ། ནུབ་ནས་སྣང་ཤར་ནས་མི་སྣང་བ། ལྷོ་ནས་སྣང་བྱང་ནས་མི་སྣང་བ། བྱང་ནས་སྣང་ད་དེ་ལས་ལྷོ་ནས་མི་སྣང་བ་ལ་སོགས་པའི་གི་ཆོ་འཕྲུལ་དཔག་ཏུ་མེད་པ་ཏེ་དེ་ལས་18་སྟོན་ཏེ་ཡོད་མི་དེ། ད་བློན་པོ་ཆེན་པོ་ཁོ་སྦྱིན་བདག་འདི་དེ་ལས་ད་ཨ་ནི་བཟུམ་མའི་གི་རྫུ་འཕྲུལ་སྟོན་པ་མཐོང་སྟེ་གི་སྦེ་གནམ་མེད་ས་མེད་ཀྱི་ཚད་མེད་པའི་དགའ་བ་དང་སྤྲོ་བ་དད་པ་དང་གུས་པ་བསམ་གྱིས་མི་ཁྱབ་པ་སྐྱེས་ཏེ་གི་སྦེ་ཁོ་གིས་སྨོན་ལམ་དེ་སྦེ་བཏབ་ཨིན་མས། བློན་པོ་འདི་གིས་དེ་ལས་མི་འདི་ངེ་གི་དྲིན་ལུ་བརྟེན་ཏེ་གི་སྦེ་གཞན་ཁོ་ཤི་ནི་ལུ་ཐུག་ཅི། ངེ་གི་དྲིན་ལུ་བརྟེན་ཏེ་གི་སྦེ་ཁོ་སྲོག་འཚོ་ཡི་གི་རྒྱུ་མཚན་འདི་འདི་ཨིན། ཏེ་དེ་གིས་མ་ཚད་པའི་གི་དེ་ལས་ང་དེ་ལས་ཁོ་ཆོས་འབད་བར་ལུ་བཏང་མཐུན་རྐྱེན་སྦྱར་འབད་འབདཝ་ཅིག་ཨིན། ད་ཨ་ནི་གི་དགེ་བའི་རྩ་བ་འདི་ལུ་བརྟེན་ཏེ་གི་སྦེ་ང་ག་ཏེ་ལུ་སྐྱེས་ཏེ་འབད་ས་ཅི་རུང་བཙན་ཞིང་ཕྱུག་པ་ཚེ་རིང་བ་གཞན་བས་བརྒྱ་འགྱུར་སྟོང་འགྱུར་དུ་ཤིན་ཏུ་འཕགས་པ། ད་དེ་ལས་ཁོ་ལས་ཀྱང་ང་ཁྱད་དུ་འཕགས་པ། ཡེ་ཤེས་དང་བསོད་ནམས་དེ་དང་མཉམ་པ་དེ་ལས་ཁྱད་པར་དུ་འཕགས་པ་ཉིད་དུ་ཏེ་ང་གིས་འགྲུབ་པར་ཤོག་ཅིག་ཟེར་སྨོན་ལམ་བཏབ་ཅི་ཟེར་མས། བློན་པོ་འདི་གིས་དེ་ལས་ཏེ་ད་བཅོམ་ལྡན་འདས་ཀྱིས་དེ་སྦེ་གསུངམ་ཨིན་མས། ད་ཡ་ཨ་ནི་གི་ཚེ་ན་ལུ་དེའི་དུས་ན་གི་བློན་པོ་འདི་གིས་མི་གཅིག་གི་སྲོག་སྐྱབས་ཏེ་གི་སྦེ་དེ་ལས་མི་གཅིག་འདི་དེ་ལས་ད་རང་སངས་རྒྱས་ཀྱི་འབྲས་བུ་ཐོབ་པ་གི་ཆ་རོགས་འབད་བ་ལུ་བརྟེན་དོ། བརྟེན་ཏེ་གི་སྦེ་དེ་ལས་ད་ཨ་ནི་གི་སྐབས་ཀྱི་ཆ་རོགས་འབད་མི་གི་མི་འདི་ག་ཨིན་སྨོ། བློན་པོ་འདི་ག་ཨིན་སྨོ་ཟེར་བ་ཅིན་ཏེ་དེ་ལས་ཨ་ནི་ད་ལྟོ་གི་དགྲ་བཅོམ་པའི་གི་འབྲས་བུ་ཐོབ་མི་གི་དེ་ལས་བྱག་ལས་མཆོང་རུང་མ་ཤི། ཆུ་ནང་མཆོང་རུང་མ་ཤི། དུག་ཟ་རུང་མ་ཤི། གཟུགས་ཁ་ལུ་མདའ་རྐྱབ་རུང་མ་ཤི་འབད་འབད་མི་འདི་ཨིན་ཟེར་གསུངས་མས། ད་ཨ་ནི་གི་རྒྱུ་དེའི་རྐྱེན་གྱིས་སྦེ་ག་ཏེ་ལས་ག་ཏེ་ལུ་སྐྱེས་ཏེ་འབད་ས་ཅི་རུང་སྲོག་གི་བར་ཆད་དུ་རྩ་ལས་ར་མ་འོང་ཟེར། སྲོག་ལུ་བར་ཆད་རྩ་ལས་ར་མེད་པར་དེ་ལས་ད་ལྟོ་འབད་ས་ཅི་རུང་ཏེ་སངས་རྒྱས་ཤཱཀྱ་ཐུབ་པ་ཁོང་དང་གཅིག་ཁར་མཇལ་ཞིནམ་ལས་དེ་ལས་ད་དེ་ལས་འབྲས་བུའི་གི་མཆོག་དགྲ་བཅོམ་པའི་གི་གོ་འཕང་འདི་ཐོབ་པའི་རྒྱུ་མཚན་འདི་འདི་ཨིན་ཟེར་གསུངས་མས། ཏེ་བཅོམ་ལྡན་འདས་ཀྱིས་འཁོར་མང་པོ་ལུ་དེ་ལས་ཨ་ནི་བཟུམ་གྱི་ཆོས་འདི་ཚུ་གསུངམ་ད་ལུ་ག་ར་གི་སེམས་ལུ་དེ་ལས་ང་བཅས་ར་སྤྱིར་གྱི་བསམ་པ་བཟང་པོ་འདི་དགོ་པའི་ཁར་ལུ་དེ་གི་ནང་ཁོངས་ནང་ལས་གཞན་གྱི་སྲོག་ལུ་ཉེ་བར་འཚེ་བ་མེད་པ། གཞན་གྱི་སྲོག་སྐྱབས་ཚུགས་པ་ཅིན་རང་སྐྱེ་བ་དང་ཚེ་རབས་ག་ཏེ་ལུ་སྐྱེ་ས་ཅི་རུང་ཚེ་རིང་བ་ནད་མེད་པ། སྲོག་གི་བར་ཆད་ཟེར་མི་འདི་རྩ་ལས་མི་འོང་མ། བར་ཆད་ལུ་སོང་སོངམ་ད་ང་བར་ཆད་ཞི་སྟེ་གི་སྦེ་ཨ་ནི་བཟུམ་སྦེ་ཐོབ་ནི་གི་དེ་ལས་ཏེ་ད་སྐྱེ་བ་དཔག་ཏུ་མེད་པ་ཨ་ནི་སྦེ་ཐོབ་སྟེ་གི་སྦེ་བྱུང་ཟེར་ཡི་གི་གནས་ཚུལ་སྦེ་གསུངམ་ཨིན་པས། ད་ཨ་ནི་གི་དེ་ལས་ལེའུ་དྲུག་པ་འདི་རྫོགསཔ་ཨིན་མས། ལྷ་ཡི་བུ་གངྒཱ་དྷ་ར་ཞེས་བྱ་བའི་ལེའུ་འདི་དྲུག་པ། ད་ཨ་ནི་འབདཝ་ད་ད་རེས་ཟླཝ་དྲུག་པ་འདི་དུས་ཆེན་ཁྱད་པར་ཅན་ཨིན་མས། ཏེ་ག་ར་གིས་ར་ད་རྣམ་ཐར་འདི་ཚུ་ལེགས་ཤོམ་སྦེ་གསན། སངས་རྒྱས་བཅོམ་ལྡན་འདས་ལུ་དད་པ་བསྐྱེད། སངས་རྒྱས་ཁྱོད་ར་ཅོག་འཐདཔ་ཅིག་ང་བཅས་འགྱུར་བར་ཤོག་ཅིག་ཟེར་གྱི་མནོ་བསམ་བཏང་། ཐུགས་ལུ་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་བསྐྱེད་དེ་གི་སྦེ་དེ་ལས་ག་ར་གིས་ར་མ་ཎི་བཛྲ་གུ་རུ་འཇིག་རྟེན་དབང་ཕྱུག་འདི་ཚུ་རྩ་འགེངས་ཏེ་གི་སྦེ་ཡང་བཀའ་དྲིན་བསྐྱང་གནང་ཟེར་ཞུ་དོ། ད་ནངས་པ་ཡང་དྲུག་ཚེས་4གི་དུས་བཟང་ཨིན་མས། ཨ་ནི་སྐབས་ལུ་གཞན་དང་མ་འདྲ་བའི་གི་ཐོག་ལུ་ནུས་སྟོབས་ཅིག་བསྐྱེད་དེ་གི་སྦེ་བཀའ་དྲིན་བསྐྱང་གནང་ཟེར། ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཅི་མཆིས་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ་གསལ་བ་དང་། བསྟན་འཛིན་དཔོན་སློབ་ཤིན་ཏུ་མཐུན་པ། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག།